ཏེ་ཐུགས་ཕམ་སྟེ་གི་སྦེ་ད་ང་གིས་ཏེ་ཁྱེད་ཆ་ཁྱབ་ཀྱི་ཐུགས་བཞེད་འདི་འགྲུབ་མི་ཚུགས་ནི་མས་ཟེར། ད་དེ་བ་འདི་ང་ར་ཏེ་ཚེ་འདི་བློས་བཏང་སྟེ་གི་སྦེ་ཏེ་རྗེ་བཙུན་མི་ལ་རས་པ་ལྟ་བུ་སྦེ་ཏེ་ད་གངས་ཁྲོད་རི་ཁྲོད་འགྲིམ། ཏེ་ཚེ་དང་སྒྲུབ་པ་མཉམ་སྟེ་གི་སྦེ་དེ་སྦེ་འབད་ནི་ཨིན་ཟེར། ཏེ་ཨ་ནི་སྦེ་གསུངས་སྦེ་སྦེ་ཏེ་དེ་ལས་སྦེ་ཡར་ལས་མར་སྦེ་ཏེ་རིམ་པ་བཞིན་དུ་མར་སྤྱི་ཐང་ཏེ་རབ་བརྟན་གླིང་གི་ཏེ་ད་སྐྱེ་མེད་ཆོས་འཁོར་རབ་བརྟན་གྱི་ཏེ་ད་སྒྲུབ་སྡེ་འདི་ཚུ་གིས་བསུ་བ་གསོལ་གྲབས་མ་བཏུབ་བཏུབ་སྦེ་ཏེ་ད་སྦེ་ཏེ་ད་ཕྱི་རུ་མར་བཞུགསཔ་ད་ལུ་ད་ཨ་ནཱ་ལུ་ཕྱི་རུ་གཟིམ་ད་ཡང་ཐུགས་བདེ་ཏོག་ཏོ་ཅིག་མེད་པར་ཝའི་ད་ག་དེ་སྦེ་འབདཝ་དྲག་ག་སྨོ། ད་དེ་ཚུ་གིས་ང་ག་ཏེ་ར་སྡོད་རུང་ད་ཨ་ནེམ་ཅིག་འོང་ནི་མས་མནོ། ཏེ་ད་ཨ་ནེམ་ཅིག་སྦེ་ཏེ་ཐུགས་འཚབ་འཚུབ་ཅིག་སྦེ་ཏེ་མནལ་གཟིམ་མི་གི་སྐབས་ལུ་ཏེ་ཕྱི་རུ་ཏེ་ད་མནལ་ལམ་ནང་ལུ་ཏེ་ཡེ་ཤེས་ཀྱི་མཁའ་འགྲོ་སྡེ་ལྔ་བྱོན་ཏེ་གི་སྦེ་ཏེ་ཨ་ནཱ་ལུ་རྒྱ་ཆེན་ཆོས་ཀྱི་སྤྱན་ལྡན་འཇིག་རྟེན་དབང་། སྙིགས་མའི་དུས་འདིར་འགྲོ་བ་འདུལ་སླད་དུ། གདུང་འདུས་སྤྲུལ་པ་གུ་རུ་ལུང་བསྟན་པའི། སྙིང་པོ་གསལ་བྱེད་གཉིས་པ་གསོལ་བ་འདེབས་ཟེར་མི་ནང་ལས་མར་ཏེ་ཞབས་བརྟན་འདི་ཚུ་ཨ་ནི་བ་ཡེ་ཤེས་མཁའ་འགྲོ་འདི་ཚུ་གིས་ཕུལ་ཕུལཝ་ཨིན་པས་ལགས། ད་ཁྱོད་ཀྱིས་དེ་སྦེ་ཐུགས་མ་ཕམ་ཟེར། ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་གདུང་འདི་ལུ་ར་གཙང་པ་རྒྱ་རས་ཁོ་རའི་གི་སྤྲུལ་པ་དགུ་བྱོན་ནི་སྦེ་ལུང་བསྟན་ཡོད་པའི་གི་ནང་ལས་ཏེ་ད་གདུང་འདུས་སྤྲུལ་པ་དགུ་བྱོན་ནི་གི་ནང་ལས་ཏེ་དང་པོ་འདི་ཏེ་རྒྱལ་དབང་རྗེ། ཏེ་གཉིས་པ་འདི་ཁྱོད་ཨིན་ཟེར། ད་རུང་ནཱ་ལས་ཕར་རིམ་པ་བཞིན་དུ་བྱོན་དགོ་ཟེར། ཨ་ནི་སྦེ་འབད་ནི་འདི་གིས་ཏེ་ད་ཁྱོད་ཀྱི་ཐུགས་དཔའ་མ་ཞུམ་པར་ཏེ་ཨ་ནི་གི་ལྷོ་རོང་མུན་པའི་གི་གླིང་འདི་ནང་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་ལྟར་དུ་སྦེ་ལུགས་གཉིས་ཀྱི་བསྟན་པ་བཙུགས་ནི་ལུ་ཏེ་ཐུགས་འགན་བཞེས་དགོ་ཟེར། ཏེ་དེ་ཚུ་བསྐུལ་མ་འདི་ཚུ་ཡེ་ཤེས་མཁའ་འགྲོ་མ་གིས་ཞུ་ཞུཝ་ཨིན་པས་ལགས། ད་ཨ་ནི་སྦེ་དེ་ལས་སྦེ་ཏེ་དཔལ་འབྲུག་པ་རིན་པོ་ཆེ་ཏེ་ད་ཧེ་མ་ཐུགས་ཕམ་ཡོད་མི་འདི་ཚུ་ཡང་ཏེ་ཆ་མཉམ་ར་སངས། ཏེ་ལོག་སྟེ་ར་ཏེ་ད་ལྷོ་ལྗོངས་ཀྱི་བསྟན་འགྲོ་གི་དོན་ལུ་ག་དེ་དྲག་དྲག་ཏེ་ག་དེམ་ཅིག་མཛད་ཚུགས། ད་ལུགས་གཉིས་ཀྱི་བསྟན་པ་འདི་ཚུ་བཙུགས་ཏེ་གི་སྦེ་ཏེ་དེམ་འབད་ནི་གི་ཐུགས་ཀྱི་དམ་བཅའ་འདི་ཚུ་ལོག་སྟེ་ར་བཞེས་ཏེ་གི་སྦེ་ཏེ་དེ་ལས་སྦེ་ཏེ་ད་ཅི་བར་སྤྱི་མི་ཐང་ཁ་ལས་ཚུར་སྦེ་ཏེ་རིམ་པ་བཞིན་དུ་ཏེ་ནཱ་ཐིམ་ཕུག་ལྟར་དུ་བྱོན་ནུག་ལགས། ཏེ་ཐིམ་ཕུག་ལུང་པའི་གཞུང་བརྒྱུད་དེ་གི་སྦེ་ཏེ་ཡར་གདན་ས་སྤང་རི་ཟམ་པ་ཏེ་ང་བཅས་ར་འབྲུག་ཕོ་བྲང་སྡིངས་ལུ་ཏེ་ཡར་ལུ་བྱོནམ་ད་ལུ་ད་ཨ་ནི་གི་སྐབས་ལུ་ད་རུང་བྱོན་ལམ་བདེ་ཏོག་ཏོ་ཅིག་མེདཔ་ཨིན་པས། ཏེ་ག་དེ་སྦེ་སྨོ་ཟེར་བ་ཅིན་ཏེ་ཧེ་མ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ནཱ་སྤང་རི་ཟམ་པ་ལས་སྦེ་ཏེ་ཕར་སྤ་རོ་ལྟར་བྱོན་མི་གི་སྐབས་ལུ་ཡར་ཆོས་འཁོར་རྩེ་ལུ་རྩེ་ལས་གསུངས་ཡོདཔ་སྨོ། མར་ལྕང་གླིང་མི་ཐང་ནང་ལུ་མ་འོངས་པ་ནང་ལུ་ཨ་ནི་ངེ་གི་ཏེ་ལག་པར་ཚུད་དེ་གི་སྦེ་ཏེ་ལྕང་གླིང་མི་ཐང་ནང་ལུ་རྟ་རྒྱུག་རྐྱབ་ནི་གི་དུས་ཚོད་ཅིག་ཐོན་འོང་ཟེར། ད་ཨ་ནི་འདི་ཚུ་ནང་ལུ་ཏེ་ང་བཅས་ར་ཐིམ་ཕུག་ལུ་ཡང་ཏེ་བླ་མ་ལྷ་པ་དང་གནས་རྙིང་པ་འདི་ཚུ་གི་ཏེ་བདེན་འཛིན་ལེ་ཤ་ཡོད་ནི་འདི་གིས་ཏེ་ད་ཨ་ནི་གཅིག་གིས་གཅིག་ལུ་སླབ་ཅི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 ་ཏེ་གནམ་མེད་ས་མེད་ཀྱི་དར་ཁྱབ་འགྱོ་འགྱོཝ་མས་པ། ཁོ་ཨ་ནི་སྦེ་ཨིན་མས་ལོ་ཟེར་ཏེ། ད་ཁོ་གིས་ང་བཅས་ནཱ་ལུམ་འདི་འོང་སྟེ་གི་སྦེ་ཏེ་མར་ལྕང་གླིང་མི་ཐང་འདི་ཁོ་གིས་རྟ་རྒྱུག་རྐྱབ་ས་བཟོ་ནི་ལོ་ཟེར། ད་ཨ་ནི་བཟུམ་མའི་གི་ཏེ་ང་བཅས་ར་དད་པ་ཅན་འདི་ཚུ་སྤྲོ་བ་སྐྱེ་སྨོ། ཏེ་མ་དགའ་མི་འདི་ཚུ་ཝའི་ད་འབདན་འདི་གིས་ཅིག་འབད་ར་འབད་ནི་མས་ཟེར། དེ་ལས་ལ་ལུ་ཅིག་གིས་བཏུབ་ལྟ་གེ་ཟེར། ཁོ་ལྕང་གླིང་མི་ཐང་ལུ་རྟ་རྒྱུག་རྐྱབ་ནི་ག་བཞག་རུང་ཁོ་ར་ར་ནཱ་ང་བཅས་ཀྱི་སྡོད་མ་བཏུབ་ཅིག་ང་བཅས་ཀྱིས་བཟོ་གེ་ན་ཟེར། ད་ཨ་ནི་སྦེ་འབད་འབད་འབད་ཏེ་ཆོས་བཅམ། དེ་ལས་ཏེ་དཔལ་འབྲུག་པ་རིན་པོ་ཆེ་ཕར་ལས་ཚུར་ཏེ་ད་ཕྱག་ཞུ་མི་འདི་ག་ལས་སྡེ་སྲིད་དབུ་མཛད་འབྲུག་རྣམ་རྒྱལ་འདུག་ལགས། ད་སྡེ་སྲིད་དབུ་མཛད་བསྟན་འཛིན་འབྲུག་རྒྱལ། ད་ཨ་ནི་སྦེ་འབད་འབད་ད་ཨ་ནི་འདི་ཚུ་གིས་སྦེ་ཏེ་ཕྱག་ཞུ་ཕར་ལས་ཚུར་ཏེ་ད་ད་རུང་སྤྱི་མི་ཐང་ཁ་ལས་སྦེ་ཚ་ལུ་ནང་ལས་སྦེ་ཡར་ཏེ་སྤུངས་ལ་ལས་མར་སྦེ་སྨོ། ཏེ་འབད་ཞིནམ་ལས་དེ་ལས་སྤྱི་མི་ཐང་ཁ་ལས་སྦེ་མར་སྤུངས་ལ་ལུ་མེན་མེན་མེན་མར་ལས་ཕར་བྱོན་བྱོན་འོང་ནི་མས། ད་སྦྱིས་མི་ནང་གི་མར་ལས་ཕར་ཐོན། ཏེ་བར་པའི་ས་གི་ནང་ལས་ཐོན་ཏེ་འོང་ནི་བྱོན་ནུག་པ་ཏེ། ད་ཨ་ནི་སྦེ་ཏེ་བྱོནམ་ད་ལུ་ཏེ་ང་བཅས་ར་ཏེ་ད་ང་བཅས་ར་བླམ་ལྷ་པ་དང་གནས་རྙིང་པའི་གི་བརྒྱུད་འཛིན་འདི་ཚུ་གིས་ཏེ་ལམ་ཁ་ལས་སྒུག་སྟེ་གི་སྦེ་ད་འབདན་དཔལ་འབྲུག་པ་རིན་པོ་ཆེ་བྱོན་དོ་ལོ་ཟེར་དུག་ཐབ་རྐྱབ་བཀྲོངས་གེ་ཟེར། ཏེ་གདོང་ཁར་དངོས་སུ་འདི་འབད་མ་ཚུགས་པར་ཏེ་རྒྱབ་ཁ་ལས་ཡིབ་སྟེ་གི་སྦེ་རྐུབ་སེ་རྐྱབ་ནི་སྦེ། དེ་ལས་ཨ་ནི་འབདཝ་ད་ཏེ་གདོང་ཁ་ལས་དང་པ་ར་ཏེ་སྡེ་སྲིད་དབུ་མཛད་བྱོན་ཏེ་ཡོད་དོ་མས། སྡེ་སྲིད་དབུ་མཛད་བྱོན། ཏེ་ད་ཏེ་དེའི་ཤུལ་ཤུལ་ད་འདི་གིས་ཏེ་དཔལ་འབྲུག་པ་རིན་པོ་ཆེ་བྱོནམ་ད་ལུ་མདའ་འདི་ཚུ་ཏེ་རྐྱབ་ད་ལུ་ཏེ་སྡེ་སྲིད་དབུ་མཛད་ཀྱིས་ཏེ་སྡེ་སྲིད་དབུ་མཛད་དེ་ཆོས་སྐྱོང་ཡེ་ཤེས་མགོན་པོ་གི་སྤྲུལ་པ་སྦེ་བརྩིཝ་སྦེ་འདུག་པ་སྨོ་ཤིག་ལགས། ད་ཨ་ནི་འབད་ནི་འདི་གིས་དུག་མདའ་འདི་ཚུ་ཏེ་སྡེ་སྲིད་དབུ་མཛད་ཀྱི་རྟ་ཡི་གི་ནང་སྒ་དང་ཨ་ནི་འདི་ཚུ་གིས་རེག། དེ་ལས་ཕར་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ལུ་ཕུལ་མི་གི་དུག་མདའ་འདི་ཚུ་ཡང་ནཱ་ལས་ཕར་འབད་ས་ད་དུག་མདའ་ག་དེ་སྦེ་ཕུལ་རུང་ཕུལ་ཕར་ཁོ་རའི་སྐུ་གཟུགས་གུ་མ་ཟུག་པར་སྐུ་གཟུགས་གུ་ལྷོདཔ་ལས་ཨ་ནི་སྦེ་དགྲ་བོ་དྲག་ཤོས་བཟུམ་སྦེ་མར་བརྐྱངས་ཏེ་གི་སྦེ་ཏེ་སྐྱོན་ག་ནི་མ་བྱུངམ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་སྡེ་སྲིད་དབུ་མཛད་སྐུ་འཁོར་དང་བཅས་པ་ཆ་མཉམ་ར་ཏེ་ལམ་ཁ་ལས་སྦེ་ཨ་ནི་སྦེ་ཟུར་དང་ཟུར་ཟུར་སྦེ་ཏེ་ནཱ་སྤང་རི་ཟམ་པ་ལུ་ཏེ་ལོག་སྟེ་ར་ནཱ་སྤང་རི་ཟམ་པ་ལུ་བྱོན། དེ་ལས་སྤང་རི་ཟམ་པ་ལྷོད་ཞིནམ་ལས་སྦེ་ཏེ་ད་འབྲུག་ཕོ་བྲང་འདི་སྤང་རི་ཟམ་པ་ལུ་ཏེ་ད་ཕྱག་ཞུ་མི་སྤྱིར་བཏང་མར་བཞག། ཏེ་དེ་ལས་དཔལ་འབྲུག་པ་རིན་པོ་ཆེ་ཁོ་ར་དང་དེ་ལས་ནང་རྟེན་ཁྱད་པར་ཅན་ཚུ་ཏེ་ཕྱག་ཞུ་མི་གི་ཏེ་ད་ཁག་ཆེ་དྲགས་དང་ཏེ་དག་པ་ཅིག་ཏེ་ནཱ་སྤང་རི་ཟམ་པ་གི་གདོང་ཁར་ཨིན། ཏེ་མ་པ་ཞྭ་ཤུལ་དགོན་པ་ཟེར་ཏེ་ཧེ་མ་རུ་རྒྱལ་སྲས་བསྟན་འཛིན་རབ་རྒྱས་བུ་གི་གཞིས་ཁྱིམ་མས་སྨོ་ལགས། ད་ལྟོ་ཡང་ཡོད་པ་ལགས་ཏེ་འདི། ད་ཨ་ནཱ་ལུ་ཏེ་ད་མི་ཕམ་ཚེ་དབང་བསྟན་འཛིན་གྱིས་སྦེ་ཏེ་ཡར་གདན་འདྲེན་ཞུ། ཏེ་ཡར་ཞྭ་ཤུལ་དགོན་པ་ལུ་ཏེ་དགུང་ཞག་དག་པ་ཅིག་ ཏེ་ཕར་སྤ་རོ་གི་དམག་གིས་ཕྱིར་མ་ཆོད་ཚུན་ཚོད་ནང་འཁོད་ལུ་ཏེ་དགུང་ཞག་དག་པ་ཅིག་ཡར་ལུ་བཞུགས། དེ་ལས་སྦེ་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ད་རུང་དེ་ནང་ལུ་ཡང་ཏེ་ཨ་ཙི་ཅིག་ཐུགས་བག་མ་ཕེབས་པར་ཏེ་ག་དེ་སྦེ་འབད་དགོ་མི་ཤེས་པས་མནོ། དེ་ལས་ཏེ་ནང་རྟེན་རང་བྱུང་ཁརྶ་པ་ཎི་གིས་གཙོས་པའི་གི་ནང་རྟེན་འགངས་ཆེན་འདི་ཚུ་ཏེ་ཆ་མཉམ་ར་ཏེ་ད་འབག་སྟེ་ནཱ་ལས་ཕར་ཕྱག་ཞུ་མི་ཏེ་དག་པ་ཅིག་དང་བཅས་པའི་ཕར་ཤར་ཁ་ཐུག་ལུ་བྱོན། ཏེ་ཤར་འོ་ཅན་ཀོ་ཁ་རྫོང་ལུ་ཏེ་དེ་ཁར་ང་བཅས་ར་ག་ཅི་ལོ་ཕ་ཇོ་འབྲུག་སྒོམ་ཞིག་པོ་གི་གདུང་སྲས་སྨོ་གསང་བདག་གར་སྟོན་གྱི་བརྒྱུད་པ་ཏེ་ཤར་འོ་ཅན་ཞལ་ངོ་འདི་ཚུ་ཡོད་དོ་མས་ལགས། ད་ཨ་ནི་འདི་ཚུ་གིས་ཏེ་ང་བཅས་ར་ཏེ་དཔལ་འབྲུག་པ་རིན་པོ་ཆེ་ཕར་བྱོན་མི་སྒང་ལས་ཏེ་གནམ་མེད་ས་མེད་ཀྱི་ཞབས་ཏོག་བསྙེན་བཀུར་འདི་ཚུ་མ་བཏུབ་བཏུབ་སྦེ་ཏེ་ཞུ། ཏེ་དགུང་ཞག་དག་པ་ཅིག་ཏེ་ཁོང་ཕར་ཤར་འོ་ཅན་ཏེ་ཀོ་ཁ་རྫོང་ལུ་བཞུགས། ད་ཨ་ནེམ་ཅིག་སྦེ་ཕར་བཞུགས་བཞུགསཔ་ཅིག་གི་བར་ན་ཁོ་ར་དེ་ལས་ཏེ་སྤ་རོ་ལས་དེ་ལས་བོད་དམག་འདི་ཚུ་དང་གཅིག་ཁར་ཆད་ལྟ་རྐྱབ་མི་འདི་ཚུ་ཡང་དེ་ལས་ཏེ་རྒྱལ་ཁ་ཐོབ་སྟེ་གི་སྦེ་ཏེ་ད་ང་བཅས་ར་རུ་དར་ད་ནམ་མཁར་བསྒྲེངས། ཏེ་ང་བཅས་བོད་ཀྱི་དམག་ལས་རྒྱལ་ཁ་ཐོབ་ཅི་ཟེར། དེ་གིས་མ་ཚད་པར་རྒྱལ་ཁ་ཐོབ་ཐོབ་པའི་གི་རྟགས་མཚན་ཏེ་ད་དམག་དཔོན་ལ་དགུ་ནག་གི་ཏེ་བསད་བསད་པའི་གི་མགུ་ཏོ་ལགཔ་དོན་ཧིང་ད་ཨ་ནི་སྦེ་གཏམ་འབག། དེ་ལས་ཏེ་བོད་དམག་ལས་རྒྱལ་ཁ་ཐོབ་ཅི་ཟེར་ཕར་ཏེ་སྙན་སྒྲོན་ཞུ་བར་གཏམ་སྙན་པོ་དང་བཅས་པ་སྦེ་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཕར་ཏེ་ད་ག་ཅི་ལོ་ཤར་འོ་ཅན་ཀོ་ཁ་རྫོང་ལུ་བཞུགས་བཞུགས་པ་ཏེ་ཁོང་ནཱ་ལས་ཕར་ཏེ་ད་དམག་ལས་རྒྱལ་ཁ་ཐོབ་མི་འདི་ཚུ་ཡང་ཕར་བཅར། ད་ཨ་ནི་སྦེ་དེ་ལས་གཅིག་འདི་ཕར་ག་ཅི་ལོ་ཧེ་མ་སྤ་རོ་ལུ་ཏེ་ང་བཅས་ར་རོགས་མགོན་མེད་ཀྱི་དབང་ཆེན་ཚོགས་ནི་སྦེ་ཏེ་མར་ཅ་ལ་ག་ཡང་མར་བཀྲམ། ཏེ་ཨ་ནི་སྦེ་སྡོད་སྡོད་པ་ར་ཏེ་དམག་མི་ཐོན། ཏེ་དེ་ལས་ཏེ་ཅ་ལ་བཀོ་བཞག་སྦེ་བྱོནམ་ད་ལུ་ཏེ་ཤུལ་ཤུལ་བདའ་ཞུ་མི་ཕྱག་ཞུ་མི་འདི་ཚུ་གིས་ཏེ་རབ་རུབ་དང་འཇོམས་འབད་མི་ཅ་ལ་འདི་ཚུ་ཡང་ག་ཡང་ལྷོད། མང་ཤོས་ཅིག་ར་ཐོབ་ཅི་ནུག། བརྒྱ་ཆ་ལས་འབད་བ་ཅིན་80་དེ་ཅིག་ཐོབ་ཐོབ་འོང་ནི་མས། ཏེ་བརྒྱ་ཆ་ལས་20་དེ་ཅིག་ཕྱག་ཞུ་མི་གི་གྲྭ་པ་འདི་ཚུ་དང་ཨ་ནི་ཚུ་གི་ལག་པར་ཚུད་མི་ཚུ་འདི་ལོག་ཆ་མཉམ་ཐོབ་ནུག་ལོ་པ། ཏེ་དམག་ཨིན་ཟེར་གོ་ལས་ང་བཅས་ར་མི་ཨིནམ་དང་མེནམ་དང་ཆ་མཉམ་ར་འུ་ཐུག་འོངམ་ད་ལུ་ཏེ་ལ་ལུ་ཅིག་རོགས་མི་ནག་པའི་ལག་པར་ཚུད་ཚུདཔ་འོང་ནི་མས། ད་ཨ་ནི་འདི་ཚུ་མ་གཏོགས་ཅིག་པོ་ཏེ་གཞན་ཅ་ལ་འདི་ཚུ་ཡང་ཆ་མཉམ་ཐོབ། ད་ཨ་ནི་གི་སྐབས་ལུ་དཔལ་འབྲུག་པ་རིན་པོ་ཆེ་གིས་གསུངས་མི་ཟེར་མས། ཨའོ་ཁ་ཕྱི་ནང་དོ་ར་དོ་པོ་ག་ལས་འབདན་ཏེ་རང་གི་གྲྭ་བུ་སློབ་མ་གཏོགས་ཅིག་པོ་གཞན་ལུ་འདི་བློ་གཏད་མི་ཚུགས་པས་སྨ་རེ་ཟེར། ཏེ་ཅ་ལ་མང་ཤོས་ཅིག་ཏེ་ལ་ལུ་ཅིག་ཏེ་མི་ནག་པའི་ལག་པར་ཚུད་མི་ཚུ་མ་ཐོབ་པས་ལགས། ད་ཨ་ནི་སྦེ་འབད་འབད་དེ་ལས་ཏེ་ཐུགས་མཉེས་ཏེ་གི་སྦེ་དེ་ལས་ཏེ་ད་ཕར་ཤར་འོ་ཅན་ཀོ་ཁ་རྫོང་ལུ་བཞུགས་བཞུགས་པ་ཏེ་ད་ཆོས་སྐྱོང་ཡེ་ཤེས་མགོན་པོ་ལྕམ་དྲལ་ལུ་གཏང་རག་འདི་ཚུ་ཡང་བཏང་། ཏེ་དེ་ལས་དམག་རྐྱབ་རྒྱལ་ཁ་ཐོབ་མི་དམག་དཔོན་འདི་ཚུ་ལུ་གསོལ་རས་གནང་སྦྱིན་འདི་ཚུ་རྒྱ་ཆེ་ཏོག་ཏོ་སྦེ་གནང་། དེ་ལས་གཙང་གི་དམག་དཔུང་ལས་ཏེ་ད་ང་བཅས་ར་ཐེངས་དང་པ་རྒྱལ་གྱི་དགའ་སྟོན་ཏེ་དེ་ནང་ལུ་ཏེ་ཤར་འོ་ཅན་རྫོང་ལུ་སྦེ་རྩིས་བཙུགས་ཨིན་པས་ལགས། ཏེ་དེ་ལས་ཨ་ནི་གི་སྐབས་སུ་ཏེ་དམག་ལས་རྒྱལ་ཁ་ཐོབ་ཐོབ་པའི་གི་ཏེ་བོད་པའི་གི་དམག་དཔོན་ལ་དགུ་ནག་གི་མགུ་ཏོ་ལགཔ་དོན་ཧིང་གསུམ་འབད་ས་ལས་ད་ཨ་ནི་ལྷོ་ཡི་ཕྱོགས་འདི་ལུ་ཏེ་ང་བཅས་ར་བོད་ཀྱི་དཔུང་ལས་ཏེ་དམག་ཐོག་མར་ད་དང་པ་ར་རྒྱལ་ཁ་ཐོབ་པའི་གི་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་གི་སྦེ་ད་ཨ་ནི་ཤུལ་མ་ཡར་དགུན་ཁ་ང་བཅས་ཀྱི་འབྲུག་རྒྱལ་ཁབ་ནང་དགུན་ཁ་དང་པ་ལུ་ལྕགས་རི་ལུ་བཅར་ཡོད་པ་ཏེ་སྨོ་ཤིག་ལགས། ད་ཨ་ནི་ལྕགས་རི་ལུ་དགུན་ཁ་ཆེན་མོ་ཏེ་གསར་དུ་བཅར་བའི་གི་སྐབས་ལུ་ཏེ་ད་ཨ་ནཱ་ལུ་ཏེ་ལགཔ་འདི་དམག་དཔོན་ལ་དགུ་ནག་གི་ལགཔ་འདི་ཕྱིའི་དཀར་མཛེས་ཀྱི་གཡབ་དར་སྦེ་ཏེ་གྲི་དང་སྙིང་འདི་ཏེ་ད་ཡེ་ཤེས་མགོན་པོ་གི་གསང་རྟེན་སྦེ་ཏེ་དགུན་ཁ་ནང་ལུ་དེ་སྦེ་བཙུགས་ཏེ་ཕུལ་གནང་ཡི་ཟེར་མས་པ་ལགས། ད་ཨ་ནི་སྦེ་ཏེ་ང་བཅས་ར་ད་ཨ་ནི་གི་སྐབས་འདི་ལུ་ད་རྐྱེན་ཅིག་ལས་འབད་བ་ཅིན་ཏེ་ད་ཨ་ནི་གི་དམག་འདི་གི་རྐྱེན་ལས་བརྟེན་ཏེ་གི་སྦེ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་ཟེར་མི་འདི་ལུ་འབྲུག་པའི་མི་གིས་ག་དེམ་ཅིག་རྒྱབ་སྐྱོར་ཡོད་ག། གཅིག་དེ་གི་རྒྱུ་མཚན་སྨོ། ད་ནཱ་ཐོབ་འབད་དགོ་ལགས། ཏེ་བླམ་ཁོ་ར་ཏེ་ཡར་བོད་ལུ་ཙམ་མ་ཆགས་པར་བྱོན་བྱོནམ་མས། ཏེ་ང་བཅས་ཀྱི་དམག་མེན་ཁོ་ར་ག་ཅི་འབད་རུང་འབད་བཅུག་ཟེར་བཀོ་སྟེ་མ་བཞག་པར་འབད་དེ་ཨིན་མས། ཏེ་ད་ཕར་སྤ་རོ་གི་ཏེ་ལུགས་གཉིས་དབང་ཆེན་གྱི་མི་འདི་ཚུ་གིས་ཏེ་ཁོང་རའི་གི་སྲོག་ཨིན་རུང་བློས་བཏང་སྟེ་གི་ཝ་དཔལ་འབྲུག་པ་རིན་པོ་ཆེ་གི་གདུང་རྒྱུན་ཏེ་དེ་སྦེ་བཞག་པ་མི་བཏུབ་ཟེར། ཏེ་དམག་དེ་སྦེ་ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་འབྲུག་པའི་མི་ཚེ་སྤྱིར་བཏང་གི་ད་ཏེ་ད་གྲུབ་མཐའ་གི་ཕྱོགས་ཞེན་དང་ཏེ་དེ་ཚུ་མེན་པར་ཞིནམ་ན་ཏེ་ང་བཅས་ར་ནཱ་ལས་ཏེ་འབྲུག་པའི་གི་མི་སེར་སྤྱིར་བཏང་གི་ཁ་ཐུག་ལས་ཏེ་ཁོ་ལུ་རྒྱབ་སྐྱོར་ག་དེམ་ཅིག་འདུག་ག། ཆ་དད་ཞེན་ག་དེམ་ཅིག་འདུག་ག་གི་རྒྱུས་ཚོད་ལོན་ནི་ཨིན་པས་སྨོ། ཏེ་ད་དམག་རྐྱབ་རྐྱབ་ལྟ་ར་མ་ལྟ་བར་ཅིག་དམག་མ་རྐྱབ་ནང་འཁོད་འདི་མི་གིས་སླབ་མ་ད་ལགས། ང་བཅས་ཀྱིས་དགའ་བཅུག་པ་ལགས། བཏང་ད་པ་ལགས། ཐུགས་ཚ་གྱང་མ་བཞེས་ཟེར། ནཱ་ཏེ་ཏེ་རང་རང་རེ་སྨོ་ལགས། ཨའོ་ང་བཅས་མི་ཤེས་སྨ་རེ་ལགས་ཟེར་ཏེ་ཟུར་སྡོད་ནི་གི་ཉེན་ཁ་ཡོད། དེ་བཞིན་དེ་ནང་ལུ་ཏེ་དཔལ་འབྲུག་པ་རིན་པོ་ཆེ་གིས་དམག་བསྐུལ་ཡང་མ་བསྐུལ་བས་ཨིན་མས། ད་འབདན་ཁྱེད་དམག་རྐྱབ་པར་འགྱོ་དགོ་ཟེར་དམག་བསྐུལ་ག་ནི་མ་འབད་བས། ཏེ་མ་འབད་ས་ཅིག་རུང་ར་རང་བཞིན་གྱིས་ར་ཏེ་གཅིག་འདི་ཏེ་ཆོས་སྐྱོང་གི་མཐུ་དང་ནུས་པ་འོང་། ཏེ་ཆོས་སྐྱོང་འདི་ཚུ་གི་བསྐུལ་མ་ལས་བརྟེན་ཏེ་ཨིན་རུང་ཡང་ཏེ་བླ་མ་ལུ་དད་ཞེན་མོས་གུས་ཡོད་པ་ལས་བརྟེན་ཏེ་ཝའི་ཏེ་བླམ་གི་སྐུ་གཟུགས་ལུ་ཨ་ནི་སྦེ་གནོད་པ་བཀལ་བ་མཐོང་ནུག་ཟེར་བ་ལས་ཏེ་ག་གིས་ར་ཏེ་ད་འགན་ཁུར་འབག་སྟེ་གི་སྦེ་ང་བཅས་ཀྱིས་རྐྱབ་ནི་ཨིན་ཟེར་ཕར་ཏེ་གདོང་བསུ་སྟེ་འགྱོ་འགྱོཝ་མ་གཏོགས་ཅིག་བླ་མ་གིས་ཡར་ལས་མར་བཀའ་ཤོག་གནང་། ཨ་ནི་སྦེ་ང་ལུ་དམག་ཐོན་ཡི། ཨ་ནི་གི་དམག་གི་གདོང་ལེན་འདི་ཁྱེད་ཀྱིས་འབད་དགོ་ཟེར་ག་ལུ་ཡང་ཚིག་དེ་ཅིག་ར་མ་གསུངམ་མས་པ་སྨོ་ཤིག་ལགས། གཅིག་འདི་ཨ་ནེམ་ཅིག་གིས་ཏེ་ང་བཅས་ར་གི་བླ་མ་ལུ་བརྩི་བཀུར་དད་ཞེན་ཡོད་པའི་གི་རྟགས་ཅིག་ཨ་ནི་མས། དེ་ལུ་རྐྱེན་དེ་ལུ་བརྟེན་ཏེ་གི་སྦེ་ཏེ་འབྲས་ལ་ལུ་ཆོས་སྐྱོང་ཡེ་ཤེས་མགོན་པོ་དང་གཅིག་ཁར་ཞལ་མཇལ། ཆོས་སྐྱོང་ཡེ་ཤེས་མགོན་པོ་གིས་ཏེ་ཁ་བཞི་ལྷོ་ཡི་རྒྱལ་ཁམས་འདི་ཏེ་ད་ཕྱག་གི་མཐིལ་ལུ་བཀོད་དེ་གི་སྦེ་ཏེ་ད་མ་འོངས་པ་ཡང་ནཱ་ལས་ཕར་བོད་དམག་ཐོན་འོང་། ཏེ་འོང་སྟེ་འབད་ས་ཅིག་རུང་གླགས་མི་ཁེལ་བའི་གི་ལུང་བསྟན། ད་ཨ་ནི་ཁྱོད་ར་གི་གདུལ་ཞིང་ཨིན། དེ་ནང་ལུ་ཆོས་སྲིད་ལུགས་གཉིས་ཀྱི་བསྟན་པ་འདི་ཁྱོད་ར་ལུ་བཙུགས་དགོ་པའི་གི་ལུང་བསྟན། དེ་གི་ཁར་ལུ་ཏེ་མར་སྤྱི་མི་ཐང་ཁར་བཞུགསཔ་ད་ལུ་ཏེ་ད་ཡེ་ཤེས་ཀྱི་མཁའ་འགྲོ་སྡེ་ལྔ་འདི་ཚུ་ཡང་བྱོན་ཏེ་གི་སྦེ་ཏེ་སྐུ་ཚེ་ཞབས་པད་བརྟན་ནི་གི་ཞབས་བརྟན་འདི་ཚུ་ཕུལ། གདུང་འདི་གི་སྤྲུལ་པ་དེ་དགུ་ཡི་གི་ནང་ལས་གཉིས་པ་ཨིན་པའི་གི་ལུང་བསྟན། ད་ཁྱོད་ཀྱི་ཐུགས་འགན་བཞེས་ཏེ་གི་སྦེ་ཐུགས་དཔའ་མ་ཞུམ་པར་ཏེ་ང་བཅས་ཀྱི་ལྷོ་རོང་མུན་པའི་གི་གླིང་ཨོ་རྒྱན་གུ་རུ་རིན་པོ་ཆེ་གི་སྦས་ཡུལ་འདི་ནང་ལུ་ཏེ་ཁྱོད་ཀྱི་ཐུགས་དཔའ་མ་ཞུམ་པར་ཏེ་ཆོས་སྲིད་ལུགས་གཉིས་ཀྱི་བསྟན་པ་འདི་བཙུགས་དགོ་ཟེར་ཡི་གི། ད་ཨ་ནི་འདི་ཚུ་ལས་བརྟེན་ཏེ་གི་སྦེ་ཏེ་ད་ཏེ་དཔལ་འབྲུག་པ་རིན་པོ་ཆེ་ཡང་བསྐྱར་ཏེ་ཧེ་མ་ཚར་གཅིག་འབད་ས་ཏེ་ཐུགས་ཕམ། དེ་སྦེ་འབད་དེ་འབད་ས་ཅིག་རུང་ར་དེ་ལས་དཔལ་ལྡན་འབྲུག་པའི་ལུགས་གཉིས་ཀྱི་བསྟན་པ་འདི་བཙུགས་ནི་གི་ཐུགས་བསྐྱེད་ཧེ་མ་བ་ལྷག་པའི་ཡ་ད་འབདན་འབད་ར་འབད་དགོ་ནི་མས་སྨ་རེ། དེ་སྦེ་ཐབ་ཏོ་བཏང་སྟེ་བཀོ་བཞག་པ་མི་བཏུབ་ནི་མས། འགྱོ་བཏུབ་ནི་མས་མནོ་བ་ཅིན་འབད་ད། འགྱོ་མི་བཏུབ་ནི་མས་མནོ་བ་ཅིན་བཀོ་བཞག་ནི་གི་དེ་མེན་པས་ཟེར། དེ་ལས་ཨ་ནི་སྦེ་ཏེ་ཨ་ནི་འདི་ཚུ་གི་དཔའ་གདེང་འདི་ཚུ་ཡང་ཏེ་དེ་ལས་བརྟེན་ཏེ་གི་ཏེ་ཐོབ་སྟེ་འོངམ་མས་སྨོ། ད་ཨ་ནི་སྦེ་འབད་དེ་འབདཝ་ད་ལུ་ད་ང་བཅས་ར་ད་བོད་དམག་ལས་ཐེངས་དང་པ་རྒྱལ་ཁ་དེ་ཨ་ནི་སྦེ་ཐོབ་ཐོབཔ་ཨིན་ལགས། ཏེ་ད་གཙང་གི་གཙང་སྡེ་སྲིད་ཀྱི་ཐུགས་ཀྱི་མནོ་བསམ་འདི་ག་ཅི་སྨོ་ཟེར་བ་ཅིན་དང་པ་ཅིག་གིས་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཟེར་མི་འདི་གདུང་གིས་འབད་ས་གནམ་མེད་ས་མེད་ཆེ་བ་སྨོ། ཏེ་པདྨ་དཀར་པོ་གི་ཡང་སྲིད་ཨིན་པས་ཁོང་གིས་ར་མི་བརྩི་སྨོ། ཏེ་པདྨ་དཀར་པོ་གི་ཡང་སྲིད་ཨིན་རུང་མེན་རུང་གདུང་གི་ཁ་ཐུག་ལས་དཔལ་ལྡན་འབྲུག་པའི་གདུང་གི་ཆེ་བ་ཏེ་ཡོདཔ་མ་གཏོགས་གཅིག་པུ་ད་གཙང་པ་སྡེ་སྲིད་དང་ཕྱད་པ་ཅིན་གཙང་སྡེ་སྲིད་ཟེར་མི་འདི་ད་རུང་བོད་རྒྱལ་ཁབ་ལུ་དབང་སྡོད་མི་གི་རྒྱལཔོ་མས། ཏེ་ཁོང་ར་གདུང་གི་ཆེ་བ་ཨིན་རུང་མེན་རུང་ད་ཁོང་དེ་འོག་གི་མི་སེར་འབད་དོ་བ་ཏེ་སྨོ་ཤིག། ཨ་ནི་མི་སེར་ཏེ་བླ་མ་རྟོགས་ལྡན་ཅིག་གིས་ཏེ་ཁོ་དང་གཅིག་ཁར་བྱང་ཆེ་འདྲ་འདྲ་ལེན་ཏེ་གི་སྦེ་ཁོ་གིས་ཕར་ལས་ཚུར་གཅིག་སླབ་པ་ཅིན་ནཱ་ལས་ཕར་གཉིས། ཕར་ལས་ཚུར་བཀའ་ཤོག་གཅིག་བཏང་པ་ཅིན་ནཱ་ལས་ཡར་ལན་གཉིས། ད་ཨ་ནི་སྦེ་བཏང་བའི་སྒོ་ལས་ཏེ་ག་ར་འབད་རུང་བུང་སྐམ། ད་རྐྱེན་ཨ་ནི་གུ་བཀལ་ཞིནམ་ཁོ་གིས་བོད་རྒྱལ་ཁབ་འདི་ཧ་ལམ་ཁོ་གིས་ཏེ་དབང་དུ་བསྡུ་ཚར་ནུག། ད་ལྷོ་རོང་མུན་པའི་གི་ཡུལ་འདི་ཏེ་རྐྱེན་ཨ་ནི་གུ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་ལུ་རྐྱེན་ཧན་ཏ་ཨ་ནི་གུ་བཀལ་ཞིནམ་སྦེ་དེ་ལས་ཏེ་དམག་རྐྱབ། དེ་ལས་ཁོང་གི་མངའ་འོག་ཏུ་བཙུགས་ད་ནི་ཟེར། ད་ཨ་ནི་གི་སྐབས་ལུ་གཙང་སྡེ་སྲིད་ཀྱིས་དམག་རྐྱབ་སྟེ་ང་བཅས་དམག་ལས་ཕམ་སྟེ་གི་སྦེ་ང་བཅས་གཙང་པའི་གི་འོག་ལུ་ཚུད་སོངམ་འདྲཝ་ཅིག་འབད་བ་ཅིན་ཉེན་ཁ་ག་དེམ་ཅིག་ནང་སྡོད་ནུག། ང་བཅས་གཙང་པའི་གི་འོག་ལུ་ཚུད་སོངམ་གཙང་སྡེ་སྲིད་ཀྱི་དབང་འདི་ཡར་སོང་པ་ཅིན་ལོག་གཙང་སྡེ་སྲིད་འདི་དེ་ལས་ཏེ་ག་ཅི་ལོ་སོག་པོ་གི་དམག་གིས་སྦེ་བཅོམ་སྟེ་འབད་བ་ལས་ཏེ་ཆ་མཉམ་ར་བོད་གཞུང་གི་འོག་ལུ་ཚུད་པས་སྨོ་ཤིག། ད་ཨ་ནི་སྦེ་འབདཝ་ད་ལུ་དེ་ནང་ལུ་ཉེན་ཁ་ག་དེ་སྦེ་སྡོད་ནུག། ཨ་ནི་འདི་ཚུ་ནང་ལས་ཏེ་ཆོས་སྐྱོང་ཡེ་ཤེས་མགོན་པོ་གི་གྲོགས་དང་འཕྲིན་ལས་ང་བཅས་ར་འབྲུག་པའི་མི་སེར་འདི་ཚུ་གི་སྙིང་སྟོབས་ཤ་ཞེན་ལས་བརྟེན་ཏེ་གི་སྦེ་དེ་ཚུ་གི་ཇུས་ནང་ལུ་མ་ཚུད་པར་ཏེ་ཨ་ནི་གི་དམག་དང་པ་འདི་གནམ་མེད་ས་མེད་གལ་ཆེ་དྲགས་སྦེ་སྤ་རོ་ལུ་རྐྱབ་མི་གི་དམག་འདི་གལ་ཆེ་དྲགས་སྦེ་སྡོད་ནུག་པ། ཏེ་ང་བཅས་ར་ཨ་ནི་སྦེ་མནོ་བསམ་ནན་ཏན་སྦེ་བཏང་སྟེ་བལྟཝ་ད་ཨ་ནཱ་ལུ་ཏེ་གཙང་གི་ང་བཅས་ནཱ་གི་འདི་གཙང་སྡེ་སྲིད་ཀྱི་དབང་ནི་གི་ཐུགས་རྗེ་ཧེ་མ་ལས་ཡོད་དོ་སྨོ་པ་ཏེ། ཨིན་མས། ལྷག་པར་དུ་ང་བཅས་ར་ནཱ་ལུ་ཡོད་མི་གི་ཏེ་བླམ་ཁག་ལྔ་ཡི་གི་ནང་ལས་གཙོ་བོ་ལྷ་པ་དང་གནས་རྙིང་པ་མས། ཁོང་ར་ཡང་ཏེ་བོད་ལས་མར་བྱོན་བྱོན་མི་གི་སྦེ་འབད་ནི་འདི་གིས་ཁོང་གི་འདི་མནོ་བསམ་འདི་ཡང་བོད་ལུ་ར་ཨིན་མས་པ། ཏེ་ནཱ་ལས་ག་མཐོ་དམན་འདི་བཞམས་པ་ཅིན་ར་ཏེ་ད་ལྷ་པ་གིས་ཕར་རོགས་འབྲི་གུང་གི་ཁ་ཐུག་ལུ་འབུལ་བ་ཕུལ། གནས་རྙིང་པ་གིས་དགེ་ལུགས་པའི་གི་ཁ་ཐུག་ལུ་ཏེ་གནམ་མེད་ས་མེད་ཀྱི་གཙོ་བོ་བཏོན་འབུལ་བ་འདི་ཚུ་ཡར་ར་ཕུལ། ཏེ་ད་གདན་ས་འདི་ནཱ་ལུ་བཅགས། ཏེ་ནཱ་ལུ་ཁོང་རའི་གི་ཁ་དབང་གུ་བཀལ། དེ་ལས་སྦྱིན་བདག་ག་དྲག་ཨ་ནི་འདི་ཚུ་ཁོང་རའི་གི་སྦྱིན་བདག་སྦེ་བཟོ། དེ་ནང་ལས་རྒྱུ་ནོར་ལོངས་སྤྱོད་ག་ཐོབ་མི་འདི་ཏེ་འབའ་ཅིག་འབའ་ཅིག་ཡར་བོད་ཀྱི་ཁ་ཐུག་ལུ་དེ་ལས་ཏེ་ཨ་ནི་སྦེ་བསྐྱལ་བསྐྱལ་སྦེ་སྡོད་ནུག་ཟེར་ཞུ་ནི། ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གིས་ཡར་བསྐྱལ་ནི་འདི་ག་ལས་འོང་ནི། ཐ་ན་གཞན་འདི་ལུ་ཡར་གཙང་ལོག་ཤུལ་ཤུལ་ལས་གཙང་ལུ་ཡར་ང་བཅས་ཀྱི་ཡར་ལས་ཕར་གྱི་འབྲུག་པ་བཀའ་བརྒྱུད་པའི་གདན་ས་འདི་ཚུ་ཧེ་མ་ཚར་གཅིག་ཀམ་ཚང་ལུ་འགྱོ་དོ་སྨོ། ལོག་ཤུལ་ཤུལ་ང་བཅས་ཀྱི་འབྲུག་པ་བཀའ་བརྒྱུད་རང་རྐྱང་སྦེ་བཟོ་བའི་སྐབས་ལུ་ནཱ་ལས་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་བཀའ་ག་དེ་སྦེ་གནང་ཡི་ཟེར་བ་ཅིན་བླམ་ནཱ་འབྲུག་ལས་བཏང་དགོ་ཟེར། ཨིན་མས། ཨ་ནི་སྦེ་གསུངས་ཚུལ་གྱིས་ང་བཅས་ནཱ་གི་འདི་རྩ་བརྟན་བཟོ་ནི་གི། དེ་ལས་ད་གཙང་སྡེ་སྲིད་ཀྱིས་ཅིག་ཡར་ལས་མར་དམག་རྐྱབ་པར་འོང་དགོ་མི་འདི་ཡར་བོད་ཀྱི་ད་རྒྱལ་ཁབ་ནང་གི་ནང་རྟེན་ཨིན་མས་པ་ཏེ། རང་བྱུང་ཁརྶ་པཱ་ཎི་ཟེར་མི་འདི་ཚུ་རྙེད་པར་དཀའ་བའི་ནོར་བུ་ཨ་ནི་འདི་ཚུ་ཡར་ལས་མར་བསྣམས་བྱོན་ནཱ་ལྷོ་རོང་མུན་པའི་གི་གླིང་འདི་ཚུ་ནང་ལུ་བདའ་སོང་ནུག་ཟེར་གོ་ལས་ཁོང་མ་པ་ལས་ར་ཏེ་ད་ལྟོ་ཆུ་ཁྱི་གུ་བཟུམ་སྦེ་ཡར་སོང་སྟེ་གི་སྦེ་ཨིན་མས་པ། ད་ཨ་ནི་འདི་ཚུ་ལུ་རྐྱེན་ག་ཅི་གི་ཐད་ལས་དཔྱད་དེ་འབད་ས་ཅིག་རུང་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཟེར་མི་འདི་ང་བཅས་ཀྱི་ལྷོ་རོང་འདི་ལུ་ཐུགས་ཀྱི་བརྩེ་བ་གཟིགས། ག་ཅི་ར་འབད་རུང་ནཱ་ལུ་རྩ་བརྟན་སྦེ་བཟོ། ནཱ་ལུ་སྒྲིང་སྒྲིང་སྦེ་བཟོ་ནི་ཐུགས་རྗེ་གནངམ་མ་གཏོགས་ཅིག་པོ་ཏེ་ཡར་བོད་ཀྱི་ཁ་ཐུག་ལུ་ཐུགས་རྗེ་ག་ནི་ཡང་མ་གནང་མས་ཟེར་ཞུ་ནི། ཨ་ནི་ལུ་བརྟེན་ཏེ་གིས་ང་བཅས་ཀྱི་ལྷོ་ལུངམ་འདི་ནང་ལུ་བཀའ་དྲིན་ཆེཝ་ཨིན་མི་ཁར་ལུ་ ཐུགས་ཀྱི་བརྩེ་བ་ཡོད་པའི་གི་རྟགས་མཚན། དེ་ལུ་བརྟེན་ཏེ་གིས་ང་བཅས་ཀྱིས་གུས་བཀུར་ཞུ་དགོཔ་དང་དེ་གི་རྒྱུ་མཚན་ཤེས་དགོཔ་ཅིག་ཏེ་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས།